བཟང་པོ། ད་རིས་ང་གིས་སྲིད་སྡེ་མཉམ་ཏོག་ཏོ་ཡོད་པའི་ས་གོ་ཚུ་ནང་བཙུགས་སྲོལ་ཡོད་པའི་ཤིང་འབྲས་ཀི་ཝི་གི་སིན་ཅོང་གི་ནང་ལས་ཁག་ཆེ་ཤོས་ཅིག་ཨིན་མི་པུ་རུ་ནིང་ཟེར་ཨ་ནི་ཤིང་གི་ཞལ་ལག་ཚུ་སྙོམ་ནི་གི་སྐོར་ལས་དུམ་གྲ་ཅིག་ཞུ་ནི། པུ་རུ་ནིང་འདི་ནམ་འབདཝ་སྨོ་ཟེར་བ་ཅིན་དབྱིན་ཟླ་12པ་ལས་2པའི་གི་བར་ན་གནམ་དགུན་ལུ་དང་པ་ག་ར་ས་ཁར་འབུ་འགྱོ་བའི་ཤུལ་ལས་འབདཝ་ཨིན། དང་པ་ར་ཤིང་འབྲས་ཀི་ཝི་འདི་རུབ་བྱེད་ཀྱི་རིགས་འབད་ནི་འདི་གིས་ཀཝ་བརྡབ། དེ་ལས་འདི་གུ་ལྕགས་ཀྱི་ཚུ་དཀྲི། དེ་ལས་ཤིང་གི་ཞལ་ལག་ཚུ་འདི་གུ་བསྡམས་ཏེ་བཞག་དགོ་མི་ཅིག། ད་ལྟོ་ནཱ་གིས་མཐོང་ནི་འབད་བ་ཅིན་ཀི་ཝི་ཤིང་གི་མཐོ་ཚད་འདི་མི་ཊར་1དེ་ཅིག་འགྱོཝ་ད་ལུ་ཞལ་ལག་གཙོ་བོ་གཉིས་དང་པ་རྐྱབ་སྟེ་བཞག་དགོ་ཟེར་ཞུ་ནི། དེ་ལས་ཞལ་ལག་གཙོ་བོ་གཉིས་གུ་ལས་ཕར་དང་ཚུར་སྦེ་སྤེལ་ཏེ་རྡོག་མ་ལྟ་བུའི་ཞལ་ལག་ཚུ་ཀ་སྟོང་འབད་བ་ཅིན་སེན་ཊི་མི་ཊར་21དང་25གི་བར་ན་སྦེ་བཞག་དགོ། ཤིང་གི་བཟོ་རྣམ་འདི་དེ་སྦེ་བཟོ་དགོ་མི་འདི་ཡང་ནངས་པ་ལས་རྡོག་མ་བཏབ་ད་ལུ་ལྗིད་ཚད་མངམ་སྦེ་སྒྲིང་སྒྲིང་སྦེ་འབག་ཚུགས་ནི་གི་དོན་ལུ་ཨིན། དང་པ་ར་པུ་རུ་ནིང་འདི་མ་འབད་གི་ཧེ་མ་ཅ་ཆས་ག་ཅི་ར་དགོཔ་སྨོ་ཟེར་བ་ཅིན་པུ་རུ་ནིང་སོ་འདི་དགོ། དེ་ལས་སི་ཀེ་ཅར་འདི་དགོ། འདི་གུ་ཐགཔ་སེན་ཊི་མི་ཊར་15ལས་20གི་བར་ན་འབད་མི་བཏོག་སྟེ་བཞག་དགོ་པས། པུ་རུ་ནིང་འདི་འབདཝ་ད་ལུ་ཞལ་ལག་ག་འདི་གུ་རྡོག་མ་བཏབ་ཨིན་ན་ཨ་ནི་མཁྱེན་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི། ཨ་ནི་ཞལ་ལག་འདི་རྡོག་མ་བཏགས་ནི་གི་ཞལ་ལག་ཕུ་རུ་ཊིང་སི་པར་ཨིན། འདི་གུ་དུས་ཅི་པི་སེ་ཡོད་པའི་རྡོག་མ་བཏགས་འོང་། དེ་འབདཝ་ལས་བརྟེན་ཏེ་བཏོག་བཀོ་ནི་མི་འོང་། དེ་ལས་ལོ་གཅིག་འགྱོ་བའི་ཞལ་ལག་གི་མྱུ་གུ་གསརཔ་ཐོན་མི་གུ་རྡོག་མ་བཏབ་ཨིན། དེ་འབདཝ་ལས་བརྟེན་ཏེ་ལོ་གཉིས་ལས་ལྷག་སྟེ་འགྱོ་མི་ཞལ་ལག་ཚུ་བཏོག་བཀོ་དགོ། ཨ་ནི་ཞལ་ལག་འདི་ན་ཧིང་གི་རྡོག་མ་བཏབ་པའི་ཞལ་ལག་ཕུ་རུ་ཊིང་སི་པར་འདི་མས། དེ་འབད་ནི་འདི་གིས་བཏོག་བཀོ་དགོ། ད་ཅི་ཤིང་རྙིངམ་བཏོག་བཏང་མི་གི་ཚབ་མ་སྦེ་ལོ་གཅིག་འགྱོ་མི་གི་ཞལ་ལག་འདི་ལྕགས་ཀྲིན་བཞག་མི་གུ་བསྡམས་བཞག་དགོ། ཞལ་ལག་འདི་མར་བསྡམ་མི་སྐབས་སུ་ལུ་ཤུགས་སྦེ་བསྡམས་བཞག་ནི་མེན་པར་ཨ་ནི་སྦེ་བསྡམ་དགོ་པས། ཞལ་ལག་འདི་བསྡམས་ཚར་བའི་ཤུལ་ལུ་ཞལ་ལག་གི་མགུ་འདི་སྙོམ་བཏང་དགོ། ཨ་ནི་ཞལ་ལག་འདི་ན་ཧིང་རྡོག་མ་བཏགས་ཚར་ནུག། དེ་ལས་འདི་གི་ཚབ་མ་སྦེ་ཨ་ནི་ཞལ་ལག་གསརཔ་ཅིག་ཐོན་ནུག། དེ་འབདཝ་ལས་བརྟེན་ཏེ་ཨ་ནི་ཞལ་ལག་འདི་བཏོག་བཏང་ནི། འདི་གི་ཚབ་མ་སྦེ་ཨ་ནི་ཞལ་ལག་འདི་མར་འཐེན་བཞག་ནི། ཞལ་ལག་ཚུ་བསྡམ་པའི་སྐབས་ཞལ་ལག་གཉིས་ཀྱི་བར་ན་ས་སྟོང་བཞག་དགོ་པས། ཤིང་གི་ཞལ་ལག་འདི་བསྡམས་བཞགཔ་ད་ཕན་པ་ལེ་ཤ་ཡོད་ཟེར་ཞུ་ནི། དང་པ་ར་རྡོག་མ་འདི་བཏབ་ད་ལུ་རླུང་མ་གིས་ཞལ་ལག་ཚུ་ཕར་དང་ཚུར་མ་འབག་པར་རྡོག་མ་འདི་ཚུ་ཕུད་མི་བཏང་ཟེར་ཞུ་ནི། གཉིས་པམ་ལུ་ཉིམ་གི་དྲོད་འདི་འདབ་མ་དང་ཞལ་ལག་ཚུ་གིས་སྤུབ་བཞག་སྟེ་ས་ཁར་མ་ལྷོད་ནི་འདི་གིས་ཡུརམ་ཚུ་མི་སྐྱེ་ཟེར་ཞུ་ནི། དེ་ལས་གསུམ་པམ་ལུ་རྡོག་མ་འདི་ཞལ་ལག་དང་འདབ་མ་གི་འོག་ལུ་སྦེ་སྐྱེ་ནི་འདི་གིས་གནོད་པ་བཀལ་མི་གི་བྱ་དང་སེམས་ཅན་ཚུ་གིས་མི་མཐོང་ཟེར་ཞུ་ནི། ཤིང་གི་ཞལ་ལག་ཡར་ལོང་སྟེ་ཡོད་མི་འདི་ཚུ་ཡང་ག་ར་བཏོག་བཏང་དགོ། ཤིང་གི་ཞལ་ལག་ནད་ཕོག་མི་དང་སྐམ་མི་དེ་ལས་གཅིག་གཅིག་གུ་ཨ་ནི་རེག་སྟེ་ཡོད་མི་ཚུ་ག་ར་བཏོག་བཀོ་དགོ། ད་མཇུག་ར་དུས་ཚོད་ཨེམ་ཅིག་ཁར་ཀི་ཝི་གི་ཤིང་གི་པུ་རུ་ནིང་འདི་འབདཝ་འདྲཝ་ཅིག་འབད་བ་ཅིན་ཤིང་གི་ཚལ་འདི་སྙོམས་ཏོག་ཏོ་སྦེ་བཟོ་ཚུགས་ནི་འདི་གིས་ད་ལས་ཕར་གྱི་འཛིན་སྐྱོང་གི་ལཱ་ཚུ་ག་ར་འཇམ་ཏོང་ཏོ་སྦེ་འབད་ཚུགས། དེ་ལས་ཉིམ་གྱི་དྲོད་དང་རླུང་ཚུ་སྤྱི་སྙོམས་སྦེ་ཐོབ་ཚུགསཔ་ལས་བརྟེན་ཏེ་ཤིང་གི་རྡོག་མ་གི་སྤུས་ཚད་ལེགས་ཤོམ་སྦེ་ཐོབ་ཚུགས་ཟེར་ཞུ་ནི། དེ་ལས་ཁག་ཆེ་ཤོས་ར་ལོ་འཁོར་རྐྱབ་ནི་མེད་པར་ལོ་ཨ་རྟག་ར་ཐོན་སྐྱེད་ལེགས་ཤོམ་ཐོབ་ཚུགསཔ་ལས་བརྟེན་ཏེ་ཀི་ཝི་ཤིང་གི་པུ་རུ་ནིང་འདི་མེད་ཐབས་མེདཔ་ཅིག་ཨིན་ཟེར་ཞུ་ནི།